ལགས་སོ། བ་དང་ཀྲོང་གི་འཐུས་མི་ལས་ཞུ་བ་ཅིན་གོ་སྐབས་འཐུས་མི་ལུ་ཕུལ་གེ། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ངེའི་ཁ་ཐུག་ལས་ཏེ་ང་ར་ཡང་ཏེ་ཚོགས་ཆུང་གི་འཐུས་མི་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་འཐུས་མི་ཅིག་འབད་འབདཝ་ད་ཏེ་མི་སེར་ཚུ་དང་ཏེ་གྲོས་བསྟུན་འབད་དེ་ཨ་ནི་སྦེ་འབད་འབདཝ་ད་ཏེ་མི་སེར་ཚུ་གིས་ཞུ་མི་ཏེ་ངེའི་ཁ་ཐུག་ལས་ཏེ་ནཱ་ཁྲི་འཛིན་ལུ་ཏེ་ཁ་སྐོང་བཟུམ་ཅིག་སྦེ་བཀལ་བ་ཅིན་ཟེར་ཞུ་ནི་ཨིན་ལགས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ཏེ་སྒོ་ནོར་གོང་འཕེལ་སྲིད་འཛིན་གྱིས་འབད་འབདཝ་ད་ཏེ་ད་ལྟོ་དཔེ་འབད་བ་ཅིན་ཏེ་བྱ་གསོ་སྐྱོང་ཏེ་རི་གླང་ཐང་དང་བསམ་རང་ལུ་ཏེ་འདི་འཐབ་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་ཏེ་ད་ལྟོ་གོང་དུ་སོང་མ་སོང་པར་ཏེ་མི་སེར་ཚུ་ཏེ་དཀའ་ངལ་སྦོམ་སྦེ་ར་ཐོབ་ནུག་ཟེར་ཞུ་ནི་ཨིན་ལགས། ཏེ་མི་སེར་ཚུ་གིས་ག་དེ་སྦེ་ཞུཝ་སྨོ་ཟེར་བ་ཅིན་ཏེ་ད་གཞུང་གི་དབང་བའི་ལས་འཛིན་དང་གཅིག་ཁར་ཏེ་ང་བཅས་ཀྱིས་བསྡུ་འདྲེན་མ་པ་ལས་ར་འབད་མི་ཚུགས་ཟེར་ཏེ། ཏེ་འབད་མ་ཚུགས་མི་འདི་ཡང་ཏེ་གཞུང་གི་དབང་བའི་ལས་འཛིན་ཚུ་ནང་ཏེ་མ་དངུལ་ཤེས་ཚུ་ཏེ་གཞུང་གིས་མཛདཔ་ཨིན་པས་ཟེར་ཏེ། ཏེ་ང་བཅས་ཏེ་ག་ར་ཏེ་སྐྱིན་འགྲུལ་ཞུ་སྟེ་ཏེ་དངུལ་ཁང་ལས་ཏེ་སྐྱིན་འགྲུལ་ཞུ་འབད་འབདཝ་ད་ཏེ་མ་རྩ་ཤེས་ཚུ་འབད་དེ་ཨ་ནི་སྦེ་འབད་འབདཝ་ད་ཏེ་བསྡུ་འདྲེན་མ་པ་ལས་ར་འབད་མ་ཚུགསཔ་ཨིན་པས་ཟེར་ཏེ། ད་ཨ་ནི་འབདཝ་ད་ར་ཏེ་ད་རེས་ནངས་པ་ཏེ་གོང་དུ་སོང་མ་ཚུགས་པར་ཏེ་དཀའ་ངལ་སྦོམ་སྦེ་ཐོན་འབད་འབདཝ་ད་ཏེ་གོང་དུ་གི་ཏེ་རང་མགོ་རང་འདྲོངས་ཏེ་གྲུབ་སྟེ་འབད་འབདཝ་ད་ཏེ་ད་ལོ་བཅུ་ཐམ་དེམ་ཅིག་ཏེ་འགྱོཝ་ཨིན་པས་ཟེར་ཞུ་ནི་ཨིན་ལགས། དེ་ནང་ཏེ་སྒོ་ནོར་གོང་འཕེལ་སྲིད་འཛིན་གྱིས་ཏེ་བྱ་གསོ་སྐྱོང་ཏེ་གཟིགས་དགོཔ་བཟུམ་ཅིག་འབད་འབདཝ་ད་ཏེ་ང་རའི་ཁ་ཐུག་ལས་མ་མཇལ་ཟེར་ཞུ་ནི་ཨིན་ལགས། ཏེ་མི་སེར་ཚུ་གིས་ག་དེ་སྦེ་ཞུཝ་སྨོ་ཟེར་བ་ཅིན་ཏེ་ད་ཁོང་ཚུ་སྟོང་ཕྲག་འབད་འབདཝ་ད་ཏེ་བྱ་གསོ་སྐྱོང་འབད་མི་མི་སེར་སྟོང་ཕྲག་སྦེ་འདུག་ཟེར་ཞུ་ནི་ཨིན་ལགས་རྒྱལ་ཁབ་ནང་། ཏེ་ཨ་ནི་འདི་ག་ར་མ་རྩ་ཤེས་ཚུ་ཏེ་སྐྱིན་འགྲུལ་གྱི་ཐོག་ལས་འབད་འབདཝ་ད་འབད་འབདཝ་ད་ཏེ་ད་ལྟོ་ཏེ་འབྲུག་གོང་འཕེལ་དངུལ་ཁང་ནང་ཏེ་སྐྱིན་འགྲུལ་བཏབ་མ་ཚུགས་པར་འབད་འབདཝ་ད་ཏེ་NPL སྦོམ་སྦེ་ཐོན་འབད་འབདཝ་ད་ཏེ་འབྲུག་གོང་འཕེལ་དངུལ་ཁང་གིས་ཡང་ཏེ་ཨ་ནི་སྐྱིན་འགྲུལ་འདི་ཡང་ཏེ་ད་ལྟོ་སྲིད་འཛིན་སྦེ་ཏེ་སྐྱིན་འགྲུལ་བཏང་ནི་མེདཔ་འབད་འབདཝ་ད་ཨ་ནི་སྦེ་བཞག་དགོ་མི་གི་གནད་དོན་འདི་ཡང་འདི་ཨིན་པས་ཟེར་ཞུ་ནི་ཨིན་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ཏེ་ཨ་ནི་སོ་ནམ་གྱི་ཐོན་སྐྱེད་ནང་འབད་བ་ཅིན་ཨ་ནི་བཟུམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ད་ཅི་སོ་ནམ་བློན་པོ་གིས་ཞུ་དོ་བཟུམ་སྦེ་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ཏེ་བྱ་གསོ་སྐྱོང་གི་ནང་ཏེ་ག་ཅི་དགོཔ་སྨོ་ཟེར་བ་ཅིན་ཏེ་བྱི་ཅུང་དགོ་པས་ཟེར་ཞུ་ནི་ཨིན་ལགས། DOC, Day Old Chicks། ཏེ་ཨ་ནི་བྱི་ཅུང་འདི་དགོ་པས། ཏེ་བྱི་ཅུང་འདི་ཏེ་ག་ར་ཕྱི་རྒྱལ་ཁབ་ལས་འབད་དེ་ནང་འདྲེན་འབད་དེ་ང་བཅས་ར་འབྲུག་རྒྱལ་ཁབ་ནང་བཏོན་མ་ཚུགས་པར་ཨ་ནི་སྦེ་ཡོད་པས། ཏེ་ཨ་ནི་འདི་འབྲུག་སྒོ་ནོར་གོང་འཕེལ་སྲིད་འཛིན་ཚུ་གིས་ཏེ་ཨ་ནི་ཡང་ཅིན་འབདན་འདི་ནང་ཤུགས་བཏོན་ཏེ་ཡང་ཅིན་འབདན་ཏེ་ཨ་ནི་ཐོན་སྐྱེད་ཚུ་སོ་ནམ་གྱི་ཐོན་སྐྱེད་སྒོ་ནོར་གྱི་ཐོན་སྐྱེད་འདི་ཚུ་ཐོན་མི་ཚུ་ཏེ་ཚོང་འབྲེལ་འཐབ་མ་ཚུགསཔ་ད་འདི་ལུ་ཏེ་ལེགས་བཅོས་འབད་དེ་ཏེ་སྤུས་ཚད་ལེགས་བཅོས་འབད་དེ་ཏེ་ཨ་ནི་ནང་ཏེ་ཚོང་འབྲེལ་ནང་ཏེ་རྒྱབ་སྐྱོར་གནང་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ཨིན་ལགས། དང་པ་འདི་ཨིན་ལགས། ད་གཉིས་པ་འབདཝ་ད་ཏེ་གཅིག་འདི་ཏེ་རྒྱལ་ཁམས་ཀྱི་ས་གཏེར་གྱི་ལས་འཛིན་ཚད་SMCLC ཨིན་པས། འདི་གིས་ད་ལྟོ་སི་ས་གི་བཟོ་གྲྭ་འཕྲུལ་ཁང་དཔལ་ལྡན་སི་མེནཊ་ཕེཀ་ཊི་དང་ལྷ་སྐྱིད་ནང་ཨིན་པས། འདི་ནང་འདི་ཀོལ་འདི་རྡོ་སོལ་ཟེར་སླབ་ཨིན་པས། ཀོལ་འདི་མ་ཐོབ་པར་འདི་ཨ་ནི་སི་ས་གི་བཟོ་གྲྭ་འཕྲུལ་ཁང་འདི་བསྡམ་ནི་གུ་ར་འདི་རྒུད་སྦོམ་སྦེ་ཕོག་སྟེ་ཡོདཔ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལས་ཧེ་བྲང་ཟེར་ཏེ་ཕར་བསམ་གྲུབ་ལྗོངས་མཁར་ལས་ཐོན་མི་ནང་འདི་ཨ་ནི་གི་ཀོལ་འདི་གིས་འདི་སྤུས་ཚད་མ་བཏུབ་སྦེ་ཨིན་པས། ཨིན་དེ་ར་འབད་རུང་ཏེ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ར་ཏེ་སྤུས་ཚད་བཏུབ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་ཕར་སི་ས་བཟོ་གྲྭ་འཕྲུལ་ཁང་གིས་ག་ཅི་ཞུཝ་སྨོ་ཟེར་བ་ཅིན་ཏེ་རི་ཤོར་གྱི་བདེ་བ་ཐང་ནང་ཡོད་མི་གི་ཀོལ་མའིན་རི་ཤོར་འདི་ཏེ་SMCL གིས་མགྱོགས་པ་སྦེ་ར་ཏེ་ཨ་ནི་ནང་འགོ་འདི་བཙུགས་ད་ནུག། ཏེ་ཤུལ་སྦེ་ར་ཏེ་འགོ་བཙུགས་ཞིནམ་ལས་ཏེ་ཨ་ནི་གི་འབདཝ་ད་ཐོན་སྐྱེད་འདི་ཏེ་ཕར་ཀོལ་འདི་ཏེ་ཚོང་དང་བཟོ་གྲྭ་ལུ་ཏེ་སྤྲོད་ཚུགས་པ་ཅིན་ཏེ་འདི་གི་སྤུས་ཚད་འདི་ཏེ་ང་བཅས་ཀྱི་འབྲུག་ནང་འཁོད་ནང་ར་ཏེ་ཀོལ་འདི་ཏེ་སི་ས་བཟོ་ས་བཟོ་ནི་གི་དོན་ལས་བཏུབ་སྦེ་ཏེ་སྤུས་ཚད་དང་ལྡནམ་སྦེ་ཡོད་ཟེར། འདི་ད་ལྟོ་ཏེ་SMCL གི་ཁ་ཐུག་ལས་ཏེ་སྤྲོད་མ་ཚུགས་པའི་གི་དཀའ་ངལ་ཡོདཔ་ཨིན་པས། དེ་ལས་ཏེ་ཕར་ཕྱི་རྒྱལ་ཁབ་ལས་ཏེ་རྒྱ་ལས་ཏེ་ནང་འདྲེན་འབད་ནི་འདི་བཀག་དམ་ཡར་སོ་ནུག། དེ་འབདཝ་ད་ཏེ་ང་བཅས་ར་འབྲུག་རྒྱལ་ཁབ་ནང་ཡོད་མི་སི་ས་གི་བཟོ་གྲྭ་ནང་ཏེ་དཀའ་ངལ་སྦོམ་སྦེ་ར་ཐོན་འབདཝ་ད་ཏེ་ད་ལྟོ་སེམས་གསོ་འབད་བ་ཅིན་ཏེ་ཕྱིར་ཚོང་འདི་ཏེ་བརྒྱ་ཆ་ལས་70་དེམ་ཅིག་ཏེ་ཕྱིར་ཚོང་འབདཝ་ཨིན་པས། ཏེ་ནང་འཁོད་ནང་ཏེ་30་དེམ་ཅིག་ཏེ་ང་བཅས་ར་འབྲུག་ནང་འཁོད་ནང་བཀྲམ་ཨིན་པས། ཏེ་ཨ་ནི་འདི་ཏེ་མེདཔ་འགྱོ་ནི་གི་ཉེན་ཁ་སྦོམ་སྦེ་ར་མཇལ་ཡི། ཏེ་གཞུང་གི་ཁ་ཐུག་ལས་ཏེ་གཟིགས་དགོཔ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ།